ལགས་སོ། ད་ང་བཅས་ད་རིས་ག་ཅི་གི་སྐོར་ལས་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བསྟན་པ་སྤྱིའི་སྐུ་རིམ་མ་འདྲཝ་ལེ་ཤ་ཅིག་གཞི་བཙུགས་མཛད་གནང་མི་གི་གྲས་ལས་ད་ཁག་ཆེ་ཤོས་ཅིག་ག་ཅི་སྨོ་ཟེརཝ་ད་མགོན་དབང་སྒྲུབ་ཆེན་འདི་དང་ལྷ་དབང་སྒྲུབ་ཆེན་གཉིས་འདི་ད་ང་བཅས་ར་གི་རྒྱལ་ཁབ་ཀྱི་བསྟན་པ་སྤྱིའི་སྐུ་རིམ་གལ་ཆེ་ཤོས་ཅིག་དང་གཙོ་བོ་ཅིག་ཨིན་ཟེར་ཞུ་ནི་སྦེ། དེ་འབད་ནི་དེ་གིས་ད་རིས་ང་བཅས་མགོན་དབང་སྒྲུབ་ཆེན་དང་ལྷ་དབང་སྒྲུབ་ཆེན་གཉིས་གཞི་བཙུགས་མཛད་པའི་གི་སྐོར་ལས་ད་གནས་ཚུལ་ཆུང་ཀུ་ཅིག་མར་ཞུ་བ་ཅིན་སྤྱིར་བཏང་ཞབས་དྲུང་རིན་པོ་ཆེ་གིས་དབྱིན་ལོ་1616་དུས་རབས་17པ་ནང་ལུ་ང་བཅས་ར་གི་ལྷོ་ལུངམ་འདི་ནང་ལུ་མར་བྱོན། དེ་ལས་1621ལུ་གདན་ས་ལྕགས་རི་དགོན་པ་ལུ་སྦེ་འབྲུག་རྒྱལ་ཁབ་ནང་ལུ་གྲྭ་ཚང་གི་སྡེ་གཞི་བཙུགས་དང་པོ་མཛད་གནང་། དེ་ལས་དབྱིན་ལོ་1626ལུ་དེ་ལས་ང་བཅས་ར་གི་ལྷོ་ལུངམ་འདི་ཆོས་སྲིད་ལུགས་གཉིས་ཀྱི་ལམ་སྲོལ་དང་ལྡན་པའི་རྒྱལ་ཁབ་སྦེ་བཟོ་གནང་ནུག། ད་ཨ་ནི་1626ལས་ང་བཅས་ར་གི་ལྷོ་ལུངམ་འདི་རྒྱལ་ཁབ་སྦེ་ཆོས་སྲིད་ལུགས་གཉིས་ཀྱི་ལམ་སྲོལ་དང་ལྡན་པའི་རྒྱལ་ཁབ་སྦེ་བཟོ་གནངམ་ལས་ཚུར་དེ་ལས་ཞབས་དྲུང་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་ཀྱི་བསྟན་པ་སྲུང་མི་གི་སྲུང་མ་འདི་ག་ལུ་དེ་ལས་འཕྲིན་བཅོལ་མཛད་གནང་ནུག་ཟེར་བ་ཅིན་དཔལ་ཡེ་ཤེས་མགོན་པོ་མ་ཧཱ་ཀཱ་ལ་རྩ་གཏོར་བུ་ཛ་ལྕམ་དྲལ་འཁོར་དང་བཅས་པ་ལུ་ང་བཅས་ར་གི་རྒྱལ་ཁབ་ཀྱི་བསྟན་པ་འདི་ཁོང་གིས་སྲུང་དགོ་པས། ང་བཅས་ཁ་ནང་འབད་བ་ཅིན་ཁོང་གིས་བདག་འཛིན་མཛད་དགོ་པས། ཁོང་ལུ་འཕྲིན་བཅོལ་མཛད་དེ་སྦེ་མཛད་གནང་ནུག་ཟེར་ཞུ་ནི་སྦེ། དེ་འབད་ནི་དེ་གིས་ང་བཅས་ར་གི་རྒྱལ་ཁབ་འདི་ལོ་ངོ་400དེ་ཅིག་གི་རིང་ཁར་ལུ་དེ་ལས་རང་དབང་རང་བཙན་གཙང་མ་སྦེ་སྡོད་ཚུགས་མི་འདི་རྒྱུ་རྐྱེན་གཙོ་བོ་གཅིག་འདི་ད་བསྟན་པ་སྲུང་མི་སྲུང་མ་མ་ཧཱ་ཀཱ་ལ་ལྕམ་དྲལ་ཚུ་གི་མཐུ་དང་ནུས་པ་ལུ་བརྟེན་ཞིནམ་ལས་ཨིནམ་འདི་ང་བཅས་ར་ག་ར་གིས་མཁྱེན་ནི་དེ་གིས་ང་བཅས་ཆ་ཁྱབ་ཀྱིས་དུས་དང་དུས་སུ་ལུ་དེ་ལས་མ་ཧཱ་ཀཱ་ལ་ལྕམ་དྲལ་འདི་ཚུ་ལུ་གསོལ་མཆོད་འདི་ཚུ་ཕུལ། འཕྲིན་བཅོལ་འདི་ཚུ་མཛད་དགོ་པའི་གི་དོན་དག་དེ་དེ་ཨིན་པས་ཞུ་ནི་སྦེ། དེ་འབད་ནི་དེ་གིས་ཞབས་དྲུང་རིན་པོ་ཆེ་གིས་དབྱིན་ལོ་འབད་བ་ཅིན་1642ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་གི་མགོན་དབང་སྒྲུབ་ཆེན་འདི་གཞི་བཙུགས་མཛད་གནང་ནུག་ཟེར་ཞུ་ནི་སྦེ། དེ་འབད་ནི་དེ་གིས་ཧ་ལམ་ད་རེས་2025ཐོན་ཏེ་འབདཝ་ད་ལུ་ལོ་ངོ་མགོན་དབང་སྒྲུབ་ཆེན་འགོ་བཙུགས་ཏེ་སྦེ་300ད་400བར་མེད་ཅིག་383དེ་ཅིག་ད་ནམ་མ་ཡོལ་ནུབ་མ་ཡོལ་བར་ང་བཅས་ར་གིས་ཏེ་དེ་ལས་སྒྲུབ་ཆེན་འདི་ཚུ་ཚོགས་ཏེ་སྦེ་ལོ་ཨ་ནི་ཅིག་ཡར་སོ་ནུག་ཟེར་ཞུ་ནི་སྦེ། མ་པ་མགོན་དབང་སྒྲུབ་ཆེན་འདི་ད་ལྟོ་ཞུ་མི་འདི་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་གཞི་བཙུགས་དང་པོ་མཛད་པའི་གི་ལོ་རྒྱུས་སྨོ། སྤྱིར་བཏང་དེ་གི་ཧེ་མ་ལུ་དེ་ལས་སྤང་རི་ཚང་མ་དང་དེ་བཟུམ་སྦེ་སྤ་གྲོ་འབྲུག་ཆོས་སྡིངས་ཀྱི་གདན་ས་ནང་ལུ་མགོན་དབང་སྒྲུབ་ཆེན་ཚོགས་པའི་གི་ལོ་རྒྱུས་ཡོད། ཨིན་རུང་རྒྱལ་རབས་དང་ལྡན་པའི་གི་མགོན་དབང་སྒྲུབ་ཆེན་འདི་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཚོགས་མི་འདི་ཨིནམ་ལས་བརྟེན་ཏེ་སྦེ་ཏེ་ཨ་ནི་གི་ལོ་རྒྱུས་འདི་ད་ལྟོ་དེ་སྦེ་ཞུཝ་ཨིན་ཟེར་ཞུ་ནི་སྦེ། ད་དཔེ་ཨ་ནི་བཟུམ་སྦེ་ཞབས་དྲུང་རིན་པོ་ཆེ་གི་སྲས་གདུང་སྲས་འཇམ་དཔལ་རྡོ་རྗེ་གི་ཡང་སྲིད་ རྒྱལ་སྲས་ཀུན་དགའ་རྒྱལ་མཚན། མཚན་ཡོངས་གྲགས་ལུ་རྒྱལ་སྲས་ག་ན་པ་ཏི་ཟེར་ཞུཝ་ཨིན་པས། ཁོང་ལྕགས་རི་དགོན་པ་ལུ་དེ་ལས་དཔལ་ལྡན་ལྷ་མོའི་གི་བསྙེན་སྒྲུབ་མཛད་པའི་གི་སྐབས་ཅིག་མཛད་དེ་སྦེ་བཞུགས་པའི་གི་སྐབས་ཅིག་ལུ་དེ་ལས་དཔལ་ལྡན་ལྷ་མོ་གིས་ཞལ་དངོས་སུ་གཟིགས་ཏེ་སྦེ་ད་ལྟོ་ང་བཅས་ར་གི་ནང་ལུ་དེ་ལས་ལྷ་མོའི་སྒྲོམ་ཆེན་ཟེར་ད་ནངས་པ་གནངས་ཚེ་མི་མང་ལུ་ང་བཅས་ར་ཟླཝ་བརྒྱད་པའི་གི་ཚེས་6ལུ་སྤྱན་འབུལ་ཞུ་སྲོལ་ཡོད་པའི་གི་ལྷ་མོ་གཙོ་མོའི་གི་གར་འཆམ་འདི་དེ་ལས་ད་ཅི་ཞུ་དོ་བཟུམ་སྦེ་རྒྱལ་སྲས་ག་ན་པ་ཏི་ལྕགས་རི་དགོན་པ་ལུ་ལྷ་དབང་གི་དེ་ལས་ལྷ་མོའི་གི་བསྙེན་སྒྲུབ་དཔལ་ལྡན་ལྷ་མོའི་གི་བསྙེན་སྒྲུབ་གནང་མི་སྐབས་སུ་དཔལ་ལྡན་ལྷ་མོ་གིས་དངོས་སུ་ཞལ་གཟིགས། ཨ་ནི་ད་ལྟོ་ང་བཅས་ར་གིས་མཇལ་ནི་ཡོད་མི་གི་ལྷ་མོ་གཙོ་མོའི་གི་གར་འཆམ་དེ་ཏེ་དེ་ལས་དངོས་སུ་རྒྱལ་སྲས་ག་ན་པ་ཏི་ལུ་ཡང་སྤྱན་འབུལ་ཞུས། ཏེ་ཨ་ནི་ལོག་ཤུལ་མ་རྒྱལ་སྲས་ག་ན་པ་ཏི་གིས་གཞི་འདི་སྤུ་ན་ཁ་གི་རྒྱལ་ཡོངས་སྒྲུབ་ཆེན་འདི་ལུ་ཡང་གཞི་བཞག་སྟེ་སྦེ་ད་ཨ་ནི་བཟུམ་ཅིག་ང་བཅས་ར་གི་དེ་ལས་ཐིམ་ཕུག་གདན་ས་གཉིས་པ་དེ་ལས་བཀྲ་ཤིས་ཆོས་རྫོང་འདི་ནང་ལུ་ཡང་དེ་ལས་ལྷ་དབང་སྒྲུབ་ཆེན་ཅིག་བཙུགས་གནང་ཚུགས་པ་ཅིན་ཟེར་བའི་གི་ཐུགས་བཞེད་བཞེས་ཏེ་སྦེ་དེ་ལས་ཁོང་གིས་ལྷ་དབང་སྒྲུབ་ཆེན་འདི་ཏེ་གཞི་བཙུགས་མཛད། དེ་ཡི་གི་དཔལ་ལྡན་ལྷ་མོའི་གི་གར་འཆམ་འདི་ཚུ་ཡང་དེ་ལས་ད་ལྟོ་སྦེ་ལྷ་མོ་གཙོ་མོའི་གར་འཆམ་ཟེར་ཞུ་མི་ཨ་ནི་ཚུ་ཡང་དངོས་སུ་ཏེ་མཇལ་ནི་ཡོད་པའི་ཏེ་དཔལ་ལྡན་ལྷ་མོའི་ཁོ་ར་ལུ་ཕུལ་མི་གི་གར་འཆམ་འདི་ཚུ་ག་ཨིནམ་སྦེ་གཞི་བཙུགས་མཛད་དེ་སྦེ་ཏེ་དེ་ལས་ང་བཅས་ར་གི་ལྷ་དབང་སྒྲུབ་ཆེན་འདི་ཨ་ནི་སྦེ་གཞི་བཙུགས་མཛད་ནུག་ཟེར་ནི། ག་ཅི་སྨོ་ཟེར་བ་ཅིན་སྤུ་ན་ཁ་ལུ་རྒྱལ་ཡོངས་སྒྲུབ་ཆེན་འདི་བསྡོམས་ཀྱིས་ཉིན་གྲངས་འབད་བ་ཅིན་དེ་ལས་ཉིན་གྲངས་15གི་རྩིས་ཨིན། དེ་བཟུམ་སྦེ་ཨ་ནི་བཟུམ་སྦེ་18ཐེབས་སྦེ་ར་ང་བཅས་ནཱ་བཀྲ་ཤིས་ཆོས་རྫོང་ནང་གི་ལྷ་དབང་སྒྲུབ་ཆེན་དེ་དཔལ་ལྡན་ལྷ་མོའི་གི་སྒྲུབ་ཆེན་དེ་རྒྱལ་ཡོངས་སྒྲུབ་ཆེན་དང་18ཐེབས་སྦེ་ར་ཉིན་གྲངས་15གི་རྩིས་ཨིན་ཟེར་ཞུ་ནི་སྦེ། ཏེ་ནམ་ཏེ་ཁོང་གིས་ཨ་ནི་ལྷ་དབང་སྒྲུབ་ཆེན་འདི་གཞི་བཙུགས་མཛད་གནང་འདུག་ག་ཟེར་བ་ཅིན་1179། ང་བཅས་འབད་བ་ཅིན་1719ལུ་འབད་བ་ཅིན་ཧ་ལམ་དུས་རབས་དེ་ལས་18པའི་ནང་ཕོག་ནི་མས་ཟེར་ཞུ་ནི་སྦེ། ཨ་ནི་ནང་ལུ་ལྷ་དབང་སྒྲུབ་ཆེན་འདི་གཞི་བཙུགས་མཛད། ད་རེས་ཐོན་ཏེ་འབདཝ་ད་ལོ་300དུས་ཅི་ཐོན་ཏེ་འབད་བ་ཅིན་ལྷ་དབང་སྒྲུབ་ཆེན་གཞི་བཙུགས་མཛད་དེ་སྦེ་ལོ་316དེ་ཅིག་ཡར་སོ་ནུག། ཏེ་ཨ་ནི་དེ་ད་ཅི་རྒྱལ་ཡོངས་སྒྲུབ་ཆེན་དང་ར་ཅོག་ར་འཐད། ང་བཅས་ར་གི་དེ་ལས་སྤུངས་ཐིམ་གཉིས་ནང་ལུ་དགུན་གྱི་དུས་ཚོད་འདི་ནང་ལུ་སྤུ་ན་ཁ་ལུ་རྒྱལ་ཡོངས་སྒྲུབ་ཆེན་འདི་ནམ་མ་ཡོལ་ནུབ་མ་ཡོལ་བར་དུས་ཚོད་གཅིག་ཁར་སྦེ་གནང་སྟེ་སྦེ་ལོག་ཡར་བཅར་སོང་། ད་དེ་བཟུམ་སྦེ་ལྷ་དབང་སྒྲུབ་ཆེན་འདི་བྱཱར་ནཱ་ལུ་ད་ད་རེས་ཀྱི་ཉིནམ་ལས་འགོ་བཙུགས་ཏེ་སྦེ་ཏེ་དེ་ལས་ཉིནམ་15འདི་ནམ་མ་ཡོལ་ནུབ་མ་ཡོལ་བར་བཏང་སྟེ་སྦེ་ད་ང་བཅས་ལོ་316དེ་ཅིག་ཡར་སོ་ནུག་ཟེར་ཞུ་ནི་སྦེ། དེ་འབད་ནི་དེ་གིས་ཞབས་དྲུང་རིན་པོ་ཆེ་གིས་དེ་ལས་ང་བཅས་ར་གི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་གཙོ་བོ་དེ་ལས་མ་ཧཱ་ཀཱ་ལ་ཕྱག་བཞི་པ་དང་དེ་ལས་མ་ཧཱ་ཀཱ་ལི་དེ་ལས་ཕྱག་བཞི་པ་དཔལ་ལྡན་དུད་སོལ་ལྷ་མོ་ཨ་ནི་གཉིས་ལུ་གཞི་བཙུགས་མཛད། ད་ཅི་ཞུ་དོ་བཟུམ་སྦེ་ང་བཅས་ར་གི་འདི་ཚུ་ལུ་འཕྲིན་བཅོལ་འདི་ཚུ་ཡང་ནས་ཡང་དུ་དུས་དང་དུས་སུ་ལུ་ཕུལ། ཁོང་གིས་ང་བཅས་ར་གི་རྒྱལ་ཁབ་འདི་ཞབས་དྲུང་རིན་པོ་ཆེ་གིས་ཁོང་ལུ་ག་དེ་སྦེ་རྩིས་སྤྲོད་གནང་ཡི་ག་ཨ་ནི་གནང་དོ་བཟུམ་སྦེ་ད་ལྟོ་ཐོན་དུས་ཏེ་དེ་ལས་ང་བཅས་ར་གི་རྒྱལ་ཁབ་འདི་དེ་ནི་རང་དབང་གཙང་མ་སྦེ་གནས་ཚུགས་པའི་ཁར་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་ཚུགས་མི་འདི་གཙོ་བོ་འདི་ཨ་ནི་ཨིན་པས། དེ་འབད་ནི་འདི་གིས་ང་བཅས་ར་གི་ཁ་ཐུག་ལས་ཏེ་དེ་ལས་ད་མི་མང་ཟེར་ནི་མིན་ནུག། གཙོ་བོ་འདི་ང་བཅས་ར་ཏེ་དེ་ལས་གྲྭ་ཚང་གི་ཁ་ཐུག་ལས་ད་ཆོས་སྐྱོང་ང་བཅས་ར་གི་བསྟན་པ་སྲུང་མི་སྲུང་མ་ཆོས་སྐྱོང་མ་ཧཱ་ཀཱ་ལ་ལྕམ་དྲལ་འདི་ཚུ་ལུ་ད་འཕྲིན་བཅོལ་དུས་དང་དུས་སུ་ཕུལ་ནི་འདི་ཁག་ཆེ། འདི་ཁག་ཆེཝ་ལུ་བརྟེན་ཏེ་སྦེ་དེ་གི་འཕྲིན་བཅོལ་ཕུལ་མི་འདི་གཙོ་བོ་འདི་ང་བཅས་ཏེ་དེ་ལས་གྲྭ་ཚང་ནང་ལས་གཞི་ངོ་མ་འདི་ཏེ་ང་བཅས་གྲྭ་ཚང་ནང་ལུ་རང་རང་སོ་སོ་གི་སྡེ་ཚན་སོ་སོ་སྦེ་བགོཝ་ད་ལུ་ཏེ་ནི་ཡོན་ཏན་གྱི་འདུས་ཚོགས་ཀྱི་སྡེ་ཚན་ནང་ལུ་གཞུང་བུ་འདྲེན་པ་ཟེར་མི་གི་ཏེ་དེ་ལས་ སྡེ་ཚན་ཅིག་ཡོད། ད་ཨ་ནི་སྡེ་ཚན་འདི་གི་ཁ་ཐུག་ལས་གྲྭ་ཚང་དབུ་མཛད་ཀྱིས་དབུ་གཙོས་པའི་གི་ཏེ་གཞུང་དབུ་བགྲེས་པ་ཆ་ཁྱབ་ཀྱིས་ད་དེ་ལས་ང་བཅས་ར་གི་སྤྱིར་གྱི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཀྱི་བསྟན་པ་སྤྱི་གི་སྐུ་རིམ་ད་འདྲ་མ་འདྲ་ད་ཉིན་ལྟར་བཞིན་དུ་དུས་མཆོད་འབུམ་སྡེ་འདི་ཚུ་མ་འདྲཝ་མ་འདྲཝ་ཟླ་རིམ་བཞིན་དུ་ཏེ་མ་འདྲཝ་མ་འདྲཝ་ལེ་ཤ་བཏང་ནི་ཡོད། དེའི་ནང་ལས་ད་ཅི་ཞུ་དོ་བཟུམ་ར་ཨིན། གཙོ་བོ་འདི་དེ་ནི་མགོན་དབང་སྒྲུབ་ཆེན་འདི་དང་ལྷ་དབང་སྒྲུབ་ཆེན་གཉིས་འདི་ལུ་ང་བཅས་ར་ཆ་ཁྱབ་ཀྱིས་གཙོ་བོ་སྦེ་བརྩི། ཞབས་དྲུང་རིན་པོ་ཆེ་གིས་འདི་གཙོ་བོ་སྦེ་གཞི་བཙུགས་མཛད་གནང་། དེ་ང་བཅས་ར་གི་དེ་ནི་ཁག་ཆེཝ་ཨིནམ་ཤེས་ཏེ་སྦེ་ཏེ་དེ་ལས་ང་བཅས་ར་གི་ཁ་ཐུག་ལས་ད་ལྟོ་ཐོན་ཏེ་ཨ་ནེམ་ཅིག་ཏེ་དེ་ལས་ཕྱག་ཞུ་སྟེ་སྦེ་ཡོད་ནི་འདི་གིས་དེའི་གྲུབ་འབྲས་འདི་ཏེ་དེ་ང་བཅས་ར་གི་རྒྱལ་ཁབ་ནང་ལུ་ད་ལྟོ་ད་ག་ར་གིས་མཁྱེན་ས་ཨིན། བྱང་ཁ་ཐུག་ལུ་རྒྱལ་ཁབ་འཛམ་བུ་གླིང་ནང་ལུ་མི་འབོར་གནམ་མེད་ས་མེད་སྦོམ་ཡོད་པའི་རྒྱལ་ཁབ་རྒྱ་ནག་ཨིན་པས། ལྷོ་ཁ་ཐུག་ལུ་ཡང་དེ་བཟུམ་ར་མི་འབོར་གནམ་མེད་ས་མེད་སྦོམ་ཡོད་པའི་གི་རྒྱལ་ཁབ་རྒྱ་གར་ཨིན་པས། མདོར་ན་འཛམ་བུ་གླིང་ནང་གི་མི་འབོར་ཆེ་ཤོས་ཨིན་པའི་གི་རྒྱ་དཀར་ནག་གཉིས་ཀྱི་རྒྱལ་ཁབ་གཉིས་ཀྱི་སྦུག་ལུ་ང་བཅས་ར་གི་རྒྱལ་ཁབ་ཏེ་དེ་ལས་ཆུང་ཀུ་ཅིག་འདི་ཏེ་དེ་ལས་རང་དབང་གཙང་མ་སྦེ་དེ་ཡང་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་ཚུགས་མི་འདི་ད་གཙོ་བོ་འདི་ཏེ་དེ་ལས་མིག་གིས་མ་མཐོང་མི་ཁ་ཐུག་ལས་ཏེ་དེ་ལས་རྒྱབ་སྐྱོར་དང་སྲུང་སྐྱོབ་འདི་ད་ཁོང་ཆོས་སྐྱོང་མ་ཧཱ་ཀཱ་ལ་འདི་ཚུ་གིས་མཛད། ད་དེ་ལས་མིག་གིས་མཐོང་མི་གི་ཁ་ཐུག་ལས་ང་བཅས་ར་གི་ཏེ་དེ་ལས་གཙོ་བོ་འདི་དེ་ལས་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ཆ་ཁྱབ་ཀྱིས་ཏེ་དེ་ལས་ཕྱག་ལཱ་དེ་ལས་ཐབས་མཁས་ཀྱི་ཐོག་ལས་སྦེ་གནངམ་ལས་བརྟེན་ཏེ་སྦེ་ང་བཅས་ར་གི་རྒྱལ་ཁབ་འདི་ཕར་སྡོད་ས་ལུ་བུ་སྡོད་ནི་ཡོད་མི་འདི་ཨ་ནི་ཨིན་མས་ཟེར་ཞུ་ནི་སྦེ། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ག་ར་གིས་ཏེ་དེ་ལས་ང་བཅས་ར་གི་རྒྱལ་ཁབ་ཀྱི་བསྟན་པ་སྲུང་མི་སྲུང་མ་འདི་ག་ཨིན་ན། ཏེ་ཧེ་མ་བསྟན་པ་འདི་རྒྱལ་ཁབ་ཀྱི་བསྟན་པ་འདི་གཞི་བཙུགས་པའི་སྐབས་སུ་ལུ་བསྟན་པ་འདི་ག་ལུ་རྩིས་སྤྲོད་དེ་སྦེ་གནང་ནུག་ག། ཨ་ནི་ག་ལུ་རྩིས་སྤྲོད་གནང་མི་གི་རྩིས་སྤྲོད་མི་གི་ཡུལ་འདི་ལུ་ང་བཅས་ར་ཆ་ཁྱབ་ཀྱིས་དུས་དང་དུས་སུ་ལུ་ག་ཅི་འབད་དགོཔ་ཨིན་ན། ཨ་ནི་ང་བཅས་གྲྭ་ཚང་དང་བླམ་ཆོསཔ་རྐྱངམ་གཅིག་གིས་མེན་པར་ཞིན་ན་ང་བཅས་ར་གི་རྒྱལ་ཁབ་ཀྱི་མི་མིང་མ་ཟད་ཡོད་ཚད་ཅིག་ག་ར་གིས་འདི་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ཨ་ནི་ང་བཅས་ར་ཆ་ཁྱབ་ཀྱིས་མཁྱེནམ་འདྲཝ་ཅིག་འབད་བ་ཅིན་ད་འདི་ང་བཅས་ར་གི་རྒྱལ་ཁབ་འདི་ཨིན་ནི་ང་བཅས་རྒྱལ་ཁབ་འདི་ཆུང་ཀུ་ཅིག་ཉམ་ཆུང་དྲགས་ཅིག་ལས་བརྒལ་མེད། མེད་རུང་ད་ཅི་ཞུ་དོ་བཟུམ་སྦེ་ཕར་སྡོད་ས་ལུ་བུ་སྡོད་ནི་ཡོད་མི་འདི་ག་ཡི་གི་ཐུགས་རྗེ་དང་ག་ཡི་གི་བྱིན་རླབས་ཨིན་ན། ག་ཡི་གི་བཀའ་དྲིན་ཨིན་ན། ཨ་ནི་ཤེས་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཆ་ཁྱབ་ཀྱི་རྒྱལ་ཁབ་འདི་ཏེ་དེ་ལས་ད་ལྟོ་བཟུམ་སྦེ་ར་ཏེ་དེ་ལས་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་གི་གོ་སྐབས་ཅིག་ཐོབ་ནི་ཨིན་མས་ཟེར་ཞུ་ནི་སྦེ། དེ་འབད་ནི་འདི་གིས་ད་ག་ར་གི་ཁ་ཐུག་ལས་ང་བཅས་ར་གི་ཏེ་དེ་ལས་རྒྱལ་ཁབ་ཀྱི་བསྟན་པ་སྲུང་མི་སྲུང་མ་འདི་ཏེ་ངོ་ཤེས་དགོཔ་དང་དེ་ལུ་ང་བཅས་ཀྱིས་དེ་ལས་གུས་ཞབས་ཀྱི་ཐོག་ལས་སྦེ་ཏེ་དེ་ལས་དུས་དང་དུས་སུ་ལུ་འཕྲིན་བཅོལ་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ང་རའི་ཁ་ཐུག་ལས་ཨ་ནེམ་ཅིག་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན།